ང་བཅས་གཉིས་ཆུང་ཀུ་སྒང་ལས་ཆ་རོགས་འཆམ་ཏོག་ཏོ་སྦེ་ཕོཝ་རྒྱག་སྟེ་ར་འབད་རུང་ད་འདི་ཁྱོད་ག་ཏེ་ཡོད་ཟེར་ཏེ་སྨོ། ང་འདི་ཨ་ནེམ་ཅིག་སྦེ་ར་ལུས་ཟེར་མས། ཁྱོད་ཀྱི་རེ་བ་རེ་ཆེ་འདི་ཚུ་སྒྲུབ་མ་ཚུགས་པ་ཨིན་ཟེར་ང་གིས་ཤེས། ཏེ་ཁྱོད་ར་རེ་བ་ཐད་རི་བ་རི་སྒྲུབ་ནི་མ་བྱིན། ང་གིས་ལམ་སྟོན་བྱིན་གེ་ཏེ། ག་དེ་སྦེ། ཁྱོད་ར་ཨ་ནཱ་ལས་ཡར་འཛེགས་སོང་ཤིག། ཁྱོད་མནོ་མི་ས་གོ་འདི་ནང་ལྷོད་འོང་། ངེ་གི་ཤེས་ཡོན་ཡར་དྲག་བཏང་ནི་དང་རེ་བ་སྒྲུབ་ནི་གི་དོན་ལུ་ཨ་ནི་འདི་ང་གིས་མནོ་མི་ས་གོ་ཅིག་ཨིན། ཝའི་ཁྱོད་ངེའི་ཧེ་མ་ག་དེ་སྦེ་ཡོད་ཅི། ཨེ་ཨ་ནཱ། ཨེ་ཁུ་དེ་གུ་ལས་འཛེགས་འོང་མི་ཏེ། འབྲུག་མི་ཕྱིའི་རྒྱལ་ཁབ་ཨོསི་ཊ੍ރེ་ལི་ཡ་དང་ཡུ་ནའི་ཊེཌ་ཀིང་ཌམ། ཀེ་ན་ཌ་དང་ཡུ་ནའི་ཊེཌ་སི་ཊེཊསི་ཨོཕ་ཨ་མེ་རི་ཀ་ཚུ་ནང་ཕྱག་དཔེ་གཟིགས་པར་འབྱོན་ནི་གི་ཐུགས་བཞེད་ཡོད་མི་ཚུ་གི་དོན་ལུ་ཨེ་ཌུ་ཀེ་ཤཱན་པྲོ་ཡི་ཁ་ཐུག་ལས་རིན་མེད་སྟོང་པའི་གི་ཤེས་རིག་གྲོས་བསྟུན་དང་བི་ཛ་གི་ཞབས་ཏོག་ཆ་ཚང་། གཙུག་ལག་དང་མཐོ་རིམ་སློབ་གྲྭ་ཚུ་ནང་འཛུལ་ཞུགས་འབད་ནི་གི་དོན་ལུ་ཆེད་ཚན་གདམ་འཐུ་གི་ལས་རིམ་ཚུ་སྒྲིག་སྟེ་ཕུལཝ་ཨིན། ད་ལྟོ་ཚུན་ཚོད་ཀྱི་བར་ན་འབྲུག་མི་100་ལས་བཅད་དེ་བི་ཛ་ལུ་ཐོགས་ཆགས་ག་ནི་ཡང་མེད་པར་དཔེ་གསེར་གྱི་ཨེ་ཁུ་བཟུམ་ཅིག་འགན་འཁྲི་འབག་སྟེ་ཕྱག་ཞུ་ཡོད་པའི་བློ་གཏད་དང་ཡིད་ཆེས་དཔའ་ཉམས་བསྐྱེད་ཚུགས་པའི་གཙུག་སྡེ་ཨེ་ཌུ་ཀེ་ཤཱན་པྲོ་ནང་། Click scan and pay. You can either scan the QR code of the merchant or enter the merchant's registered number and click Proceed. Enter the amount you wish to pay, any remarks if you would like, and then click Pay. Confirm your merchant payment by clicking Yes on the pop-up message. Enter your eTIRU PIN. A transaction record will appear on your screen. Our merchants include eTIRU registered shops, taxis, fuel stations, TashiCell customer care centers, and you can pay these merchants with eTIRU and get cashback. ཨེ་ང་བཅས་གཉིས་ཆུང་ཀུ་སྒང་ལས་ཆ་རོགས་འཆམ་ཏོག་ཏོ་སྦེ་ཕོཝ་རྒྱག་སྟེ་ར་འབད་རུང་ད་འདི་ཁྱོད་ག་ཏེ་ཡོད་ཟེར་ཏེ་སྨོ། ང་འདི་ཨ་ནེམ་ཅིག་སྦེ་ར་ལུས་ཟེར་མས། ཁྱོད་ཀྱི་རེ་བ་རེ་ཆེ་འདི་ཚུ་སྒྲུབ་མ་ཚུགས་པ་ཨིན་ཟེར་ང་གིས་ཤེས། ཏེ་ཁྱོད་ར་རེ་བ་ཐད་རི་བ་རི་སྒྲུབ་ནི་མ་བྱིན། ང་གིས་ལམ་སྟོན་བྱིན་གེ་ཏེ། ག་དེ་སྦེ། ཁྱོད་ར་ཨ་ནཱ་ལས་ཡར་འཛེགས་སོང་ཤིག། ཁྱོད་མནོ་མི་ས་གོ་འདི་ནང་ལྷོད་འོང་། ངེ་གི་ཤེས་ཡོན་ཡར་དྲག་བཏང་ནི་དང་རེ་བ་སྒྲུབ་ནི་གི་དོན་ལུ་ཨ་ནི་འདི་ང་གིས་མནོ་མི་ས་གོ་ཅིག་ཨིན། ཝའི་ཁྱོད་ངེའི་ཧེ་མ་ག་དེ་སྦེ་ཡོད་ཅི། ཨེ་ཨ་ནཱ། ཨེ་ཁུ་དེ་གུ་ལས་འཛེགས་འོང་མི་ཏེ། འབྲུག་མི་ཕྱིའི་རྒྱལ་ཁབ་ཨོསི་ཊ੍ރེ་ལི་ཡ་དང་ཡུ་ནའི་ཊེཌ་ཀིང་ཌམ། ཀེ་ན་ཌ་དང་ཡུ་ནའི་ཊེཌ་སི་ཊེཊསི་ཨོཕ་ཨ་མེ་རི་ཀ་ཚུ་ནང་ཕྱག་དཔེ་གཟིགས་པར་འབྱོན་ནི་གི་ཐུགས་བཞེད་ཡོད་མི་ཚུ་གི་དོན་ལུ་ཨེ་ཌུ་ཀེ་ཤཱན་པྲོ་ཡི་ཁ་ཐུག་ལས་རིན་མེད་སྟོང་པའི་གི་ཤེས་རིག་གྲོས་བསྟུན་དང་བི་ཛ་གི་ཞབས་ཏོག་ཆ་ཚང་། གཙུག་ལག་དང་མཐོ་རིམ་སློབ་གྲྭ་ཚུ་ནང་འཛུལ་ཞུགས་འབད་ནི་གི་དོན་ལུ་ཆེད་ཚན་གདམ་འཐུ་གི་ལས་རིམ་ཚུ་སྒྲིག་སྟེ་ཕུལཝ་ཨིན། ད་ལྟོ་ཚུན་ཚོད་ཀྱི་བར་ན་འབྲུག་མི་100་ལས་བཅད་དེ་བི་ཛ་ལུ་ཐོགས་ཆགས་ག་ནི་ཡང་མེད་པར་དཔེ་གསེར་གྱི་ཨེ་ཁུ་བཟུམ་ཅིག་འགན་འཁྲི་འབག་སྟེ་ཕྱག་ཞུ་ཡོད་པའི་བློ་གཏད་དང་ཡིད་ཆེས་དཔའ་ཉམས་བསྐྱེད་ཚུགས་པའི་གཙུག་སྡེ་ཨེ་ཌུ་ཀེ་ཤཱན་པྲོ་ནང་བྱོན་པ་ལེགས་སོ། How to make merchant payment with eTIRU. Enter your registered mobile number, password, and log into your eTIRU account. Click Scan and Pay. You can either scan the QR code of the merchant or enter the merchant's registered number and click Proceed. Enter the amount you wish to pay, any remarks if you would like, and then click Pay. Confirm your merchant payment by clicking Yes on the pop-up message. Enter your eTIRU PIN. A transaction record will appear on your screen. Our merchants include eTIRU registered shops, taxis, fuel stations, TashiCell customer care centers, and you can pay these merchants with eTIRU and get cashback. eTIRU brought to you by TashiCell. ཝའི་ག་ཅི་འབདཝ་སྨོ། ད་རིས་ཞལ་ཁྲ་བོ་ཡར་སོ་དོ་བ་ཡ། མ་ནི་ག་ཅི་ལོ། རྒྱ་གར་གྱི་ཚོང་དཔོན་ཅིག་ལུ་ངེ་གི་ཨ་ནི་ཚོང་ཁང་དང་དེ་ལས་ཨ་ནི་ཡིག་ཚང་གི་བརྡ་བྱང་དེ་ལས་ཡིག་ཆ་འདི་ཚུ་པ་ཏ་མི་བཀལ་བཀལཝ་ཨིན་ས་གིས་ད་འདི་གི་བརྒྱུད་འཕྲིན་ར་ཐོབ་མི་བཏུབ་ཟེར་ཝའི། མ་ག་ཅི་སྦེ་བཀལཝ། མ་གལ་སྲིད་ནང་དུ་བཀལ་བཀལཝ་ཨིན་ཏེ། རྒྱ་ཡི་གང་འོང་ཁེ་པོ་ང་བཅས་ར་ནཱ་ཐིམ་ཕུག་ལུ་ Digital Arts and Printing Solution གི་ཁ་ཐུག་ལས་ཕུལ་དོ་ཡོདཔ་ཨིན། དེ་ཨ་ནཱ་ཟངས་མདོག་དཔལ་རི་ཀོམ་པི་ལེགསི་ནང་ཨིན་ཟེར་སྨོ་ཤིག། ད་རུང་ཁྱོད་ནང་ན་ལུ་སྒུག་ཐོང་། ང་ཁྱི་སྐད་རྐྱབ་ཤོག་ཤིག། ཨ་ནཱ་ལས་མཇུག་ལས་རྟ་ཐེའུ་ཚུ་བཟུམ་སྦེ་ཕར་མ་བལྟ་ཚུར་མ་བལྟ་ཕྲང་བལྟ། ཨ་ནཱ་ཁྱོད་ཅ་འདི་ཨ་ནཱ་ཐོབ་ཅི། ཨ་ནཱ་ Digital Arts and Prints། ཨ་ནི་འདི་པི་རིན་ཊིང་འབད་ས་ཨིན། ཨ་ཕི་འདི་བརྡ་བྱང་བཟོ་ས་ཨིན། ཡིག་ཚང་དང་ཚོང་ཁང་འདི་ཚུ་གི་བརྡ་བྱང་བཟོ་ནི། མཁྱེན་རྒྱ་གུ་པར་དང་ཡི་གུ་འདི་ཚུ་མ་འདྲཝ་སྦེ་འབྲི་ནི། ཕོརཔ་གུ་པར་མ་འདྲཝ་མ་འདྲཝ་སྦེ་བཏབ་དོ་ཡོདཔ་ཨིན། ཨ་ནི་བཟུམ་གྱི་3D གི་བཟོ་བཀོད་འདི་ Digital Arts and Prints ཀྱིས་སྦེ་བཟོ་བཟོཝ་ཨིན། ཨ་ནི་བཟུམ་གྱི་ཞབས་ཏོག་ག་ཅི་བཟུམ་དགོ་རུང་ Digital Arts ནང་ལུ་བྱོན་གནང་། I can no longer access my Facebook page. This is not happening. Is your password easy to guess? Or did you share it with some close friends or family members? I don't remember exactly, but maybe? Look, Cla, passwords alone don't protect your account. That is why there's something called multi-factor authentication. What's that? Never heard of it. Multi-factor authentication helps you verify your identity through a mode or channel of communication only with you. For example, a phone number. So every time you log in, you will receive a secret code through a text message sent only to your phone so that only you can access your account. What if someone's account is compromised, like mine? First things first, immediately change your password and then run and scan your system with up-to-date antivirus software. Also, get in touch with your account contacts, friends, and followers and let them know that your account has been hacked. Subsequently, you can contact the account service provider, like Facebook if your Facebook account is hacked, or Google if your Gmail account is hacked, and then follow the advice given to you by the account service providers. Wow, that's very enlightening. I should get started now. Thank you. ཀརྨ་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གིས་སྦེ་MIT Marathwada Institute of Technology ནང་གཙུག་ལག་གཞི་རིམ་གྱི་ཤེས་ཡོན་མཐོ་རིམ་གོང་མའི་གི་ཤེས་ཡོན་དེ་ལས་ཁྱབ་ཡོངས་PhDགི་ཤེས་ཡོན་གྱི་སྦྱོང་བརྡར་ཚུ་ཕུལ་དོ་ཡོདཔ་ཨིན། MIT ནང་ལུ་ང་བཅས་རའི་རྒྱལ་ཁབ་ནང་ལས་དཔེ་ཆ་ལྟ་མི་སློབ་ཕྲུག་དང་དཔེ་ཆ་སྟོན་མི་སློབ་དཔོན་ཚུ་ཡང་ཡོདཔ་ཨིན། ཕྱི་རྒྱལ་སློབ་ཕྲུག་ཚུ་གི་དོན་ལུ་བཞེས་སྒོ་ཟ་ས་དང་ཞག་ཉལ་སའི་ས་གོ་ཡང་སོ་སོ་སྦེ་བྱིན་དོ་ཡོདཔ་ཨིན། MIT འདི་ཨོ་རང་ག་བཱད་ནང་མུམ་བའི་དང་པུ་ནེ་གི་སྦོ་ལོགས་ཁར་ཆགས་ཏེ་སྦེ་འདུག་ཟེར་ཞུ་ནི་ལགས། ཏེ་དེ་གིས་མ་ཚད་ང་བཅས་གནས་ཚུ་ཏེ་ཡོངས་གྲགས་ཅན་གྱི་གནས་ལེ་ཤ་ར་འདུག་ལགས། ཨ་ཇན་ཏ་དང་ཨེ་ལོ་ར་ཏེ་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ལུ་ན་གཞོན་སྤྲོ་བ་ཡོད་མི་ཚུ་ལགས་ཏེ་སང་ཕོད་བྱོན་གནང་ཟེར་ཞུ་ནི་ལགས། གཙུག་ལག་གཞི་རིམ་གྱི་ཤེས་ཡོན་Undergraduate ནང་འབད་བ་ཅིན་Bachelors of Architecture, Civil Engineering, Agricultural Engineering, Computer Science Engineering, Electronics and Telecommunication Engineering, Mechanical Engineering, Electrical and Electronics Engineering, Plastics and Polymer Engineering. མཐོ་རིམ་གོང་མའི་ཤེས་ཡོན་Postgraduate ནང་འབད་བ་ཅིན་Manufacturing Engineering, Mechanical Engineering, Computer Science and Engineering, Computer Science and Technology, Embedded Systems, Food Processing Technology, Structural Engineering, Electronics and Telecommunication Engineering, MBA, MCA. ཁྱབ་ཡོངས་PhD ནང་འབད་བ་ཅིན་Mechanical Engineering, Electronics and Telecommunication Engineering, Civil Engineering. MIT གིས་སློབ་གཉེར་གྱི་གྲོགས་རམ་ལེ་ཤ་ཕུལ་དོ་ཡོདཔ་ལས་འཛུལ་ཞུགས་ཀྱི་ཐོ་བཀོད་འདི་ག་ཏེ་བཅོ་བཅོ་ཟེར་ན། Universal Genuine Parts. Genuine care.